ཁྱོད་ཀྱི་ཤེས་ཚད་དང་འཁྲིལ་འཁྲིལཝ་གི་ལཱ་ཡང་འདི་ང་བཅས་ནང་མིན་འདུག། འདི་ནང་དོན་ཉིད་ལས་ཁྱོད་ལུ་ཉམས་མྱོང་མིན་འདུག། ལཱ་གཡོག་འདི་འཚོལཝ་ད་ལུ་ཉམས་མྱོང་དགོཔ་ཁག་ཆེ། ལཱ་གཡོག་གི་ས་སྟོང་ཡོདཔ་དང་མེདཔ་འདི་ཁྱོད་ར་མནོ་བསམ་བཏང་ཐངས་ལུ་རག་ལས་དགོ་ལགས། ཏེ་དེ་འབདཝ་འདི་ལྟ་མ་ཁྱོད་ར་གིས་ལཱ་ཁག་ཅིག་བྱིན་ད་གེ་མེན་ན། ག་ནི་བ་དགའ་བའི་རང་གི་ཕ་གཞིས་འདི་ནང་ལུ་ལཱ་འབད་ནི་ངོ་ཚ་བ་ཅིན་ཕར་ཁྲོམ་ཁ་ལུ་རོགས་ཀྱི་རྒྱབ་ར་རྒྱུག་སྦེ་སྦེ་པ་ཀེ་ཀེ་སྦེ་སྡོད་ཚུགས་ཟེར་ཡ། རོགས་ག་ར་ཁྲོམ་ཁ་ལུ་ལཱ་གཡོག་མ་ཐོབ་པར་སྡོདཔ་མས། ཁྱོད་མགྱོནམ་འདི་མོ་ཨིན་མས་པ། ཐ་ལ་དམ་ཚིག་མེད་པའི་གི་རྨགཔ་ཁྱོད། ཁྱོད་ངེའི་ལམ་འགྱོ་སའི་བརྒྱ་དང་སྟོང་བཞག་ངེའི་སྐྱེ་བོ་བར་ན་ལས་ཨིན་མས་པ་ཡ། ང་ཁོ་ཨམ་སྲུ་ཨིན་ཟེར་རུང་མ་ཤེས་ལགས། ཨའུ་མ་འབད་ཟེར། མ་འབད་ཟེར་ཨའུ། ཨའུ་མ་འབད་ཟེར་ཨའུ་སྐུ་མཁྱེན། ཨའུ་མ་འབད་ཟེར། ཨའུ་ག་ཅི་མ་འབད། ཨའུ་མ་འབད་ཟེར།